རྒྱ་གར་གྱི་གྲུབ་ཐོབ་ནགས་ཀྱི་རིན་ཆེན་གྱི་ལོ་རྒྱུས་འདི་ཨིན། ང་བཅས་ར་འབྲུག་འདི་ནང་ལུ་ཆོས་ཀྱི་བསྟན་པ་འདི་བོད་ལས་མར་སྦེ་རྐྱངམ་ཅིག་དར་དོ་མེན། ཏེ་སྔོན་དུས་རབས་བརྒྱད་པའི་ནང་ཡང་རྒྱ་གར་གྱི་སློབ་དཔོན་མ་ཧཱ་གུ་རུ་པདྨ་འབྱུང་གནས་ང་བཅས་ར་གི་ལྷོ་འདི་ནང་བྱོན་སྦེ་སྦེ་ཆོས་ཀྱི་བསྟན་པ་ཏེ་དར་བར་མཛད་ཅི། དེ་བཟུམ་སྦེ་རབ་བྱུང་དྲུག་པའི་གི་སྐོར་འདི་ནང་ལུ་ཡང་ཕ་ཡུལ་པཎ་ཆེན་ནགས་ཀྱི་རིན་ཆེན་ཟེར་ཞུ་མི་འདི་ཏེ་རྒྱ་གར་གྱི་གྲུབ་ཐོབ་རི་ཁྲོད་དབང་ཕྱུག་ཤ་བ་རི་པའི་ཡེ་ཤེས་ཀྱི་སྐུ་གིས་རྗེས་སུ་བཟུང་སྟེ་སྦེ་གྲུབ་བརྙེས་ལ་དབང་བསྒྱུར་བའི་རྣལ་འབྱོར་པ་ཅིག་ཨིན་པས། ཁོ་རའི་གི་ཡུམ་འདི་མཐིལ་གཞུང་ས་ཡི་མཐིལ་སྤུ་ན་ཁ་འཛམ་གླིང་རི་རྩ་ཟེར་མི་འདི་ཁ་ལུ་རྡོ་གཅིག་གི་ནང་ན་ལུ་ཉི་ཚེ་སེམས་ཅན་ཉི་ཚེ་བའི་གི་དམྱལ་བ་ལུ་སྐྱེས་སོཝ་ཨིན་པས། ཡུམ་ཉི་ཚེ་བའི་དམྱལ་བ་ལས་བཏོན་ནི་གི་དོན་དག་ལས་སྦེ་མཐིལ་གཞུང་འཛམ་གླིང་རི་རྩ་ལུ་བྱོན་གནང་གནངམ་ཨིན་ཟེར། ཏེ་དང་པ་འདི་ཏེ་རྒྱ་གར་ནང་ལས་བྱོན། ཏེ་འབྲུག་དང་རྒྱ་གར་གྱི་སྐད་འདི་མ་པ་ལས་མ་འདྲཝ་སྦེ་སྦེ་འབད་ནི་འདི་གིས་སྐད་ཀྱི་བརྡ་མ་འཕྲོད་པར་ཁོ་སྤྲང་པོ་ཅིག་གི་ཚུལ་བཟུང་ཞིནམ་ལས་ཏེ་བསོད་སྙོམས་རེ་རྐྱབ། ཏེ་འཛམ་གླིང་རི་རྩ་གི་ཏེ་གྲོང་ཁྱེར་འདི་ནང་གི་ཏེ་ནོར་རྫིཔ་སྦེ་སྦེ་སྦེ་ཉིནམ་ནོར་འཚོ་ལྟོ་ཚོད་ཟ། དེ་ལས་ཕྱི་རུ་ཏེ་མོ་ཆུ་འདི་ཁ་ལས་ཕར་ཁོ་རའི་གི་སྒྲུབ་ཕུག་ནང་བྱོན་མི་གི་སྐབས་སུ་ལུ་ཁོ་རའི་སྐོམ་དད་ཅིག་ཡོད་པས་ཟེར། ཨ་ནི་མོ་ཆུ་གི་ཆུ་འདི་གི་གུ་ལུ་བཏིང་། ཁོ་ར་དེ་གུ་ལུ་སྐོམ་དད་འདི་གུ་སྐྱིལ་ཀྲུང་བཅས་སྦེ་སྦེ་རྫུ་འཕྲུལ་གྱིས་འབད་ཞིནམ་ལས་ཆུ་གི་ཁ་ལས་ཕར་གྲུ་རྐྱབ་དོ་ཡོད་དོ་བཟུམ་སྦེ་མོ་ཆུ་གི་གཙང་ཆུ་འདི་གི་ཕར་ཁ་གི་འགྲམ་ལུ་བདེ་ཆེན་ཕུག་མོ་ཟེར་ད་ལྟོ་སོ་ན་མགར་ས་གི་མཇུག་ལུ་གྲུབ་ཐོབ་ནགས་ཀྱི་རིན་ཆེན་གྱི་སྒྲུབ་ཕུག་མཇལ་ནི་ཡོད་མི་འདི་ཁར་ཨིན་པས། ད་ཨ་ནི་ཁར་བྲག་ཕུག་ནང་བྱོན་སྦེ་སྦེ་སྒྲུབ་པ་གནང་བཞུགསཔ་ཨིན་ཟེར། དེ་ལས་ནམ་ཅིག་ཡུམ་ཉི་ཚེའི་དམྱལ་བ་ལས་བཏོན་པའི་གི་དུས་ལུ་བབ་སྟེ་སྦེ་ཏེ་གྲུབ་ཐོབ་པ་གིས་ཏེ་གྲུབ་རྟགས་སྟོན། ཏེ་འགུགས་པའི་གི་ལྟ་སྟངས་མཛད་དེ་སྦེ་ནམ་མཁའ་ལས་མར་གནམ་ལྕགས་ཕབ་སྟེ་ཏེ་དེ་གི་གཙང་ཆུ་དེ་གི་ཕར་ཁ་ད་ལྟོ་རྡོ་རྒྱ་གར་ལམ་ཟེར་ཡོད་མི་གི་ལྷ་ཁང་འདི་གི་སོ་གི་རྡོ་ཕུག་སྦོམ་འདི་ཏེ་གནམ་ལྕགས་ཕབ་སྟེ་སྦེ་ཏེ་དུམ་བུ་གཉིས་སྦེ་བཀག་ཞིནམ་ལས་ཏེ་ཁོ་རའི་གི་མ་རྒན་མོ་འདི་ཉི་ཚེ་གི་དམྱལ་བ་ལས་ཏེ་བཏོན་ཏེ་གནང་ཡི་ཟེར། ཏེ་དེའི་སྐབས་སུ་ལུ་འཛམ་གླིང་རི་རྩ་གི་མི་ག་ར་གིས་ཏེ་ཁོ་སྤྲང་པོ་ཅིག་མེན་པར་རྒྱ་གར་གྱི་གྲུབ་ཐོབ་ཨིན། གྲུབ་ཐོབ་ཨིན་པ་ཤེས་ཏེ་སྦེ་ཁོ་ལུ་གུས་བཀུར་ཆེ་དྲགས་སྦེ་བྱུང་ཡི་ཟེར། ཏེ་ད་ལྟོ་བཟུམ་ཅིག་འབད་རུང་ང་བཅས་ར་རྡོ་རྒྱ་གར་ལམ་ཟེར་མི་གི་རྡོ་ས་གོ་འདི་ནང་ལུ་རྡོ་ཕུག་སྦོམ་འདི་གཉིས་ཀ་རྐྱབ་སྟེ་སྦེ་བཀག་ཡོད་མི་ཚུ་མཇལ་ཚུགས་པས། དེ་མ་ཚད་རྡོ་འདི་གུ་ལུ་རྒྱ་གར་གྱི་ཡི་གུ་ལཉྫ་གི་སྒོ་ལས་འབད་ཞིནམ་ལས་ཡི་གུ་དྲུག་མ་མ་ཎི་འདི་ཚུ་འབུར་དོད་སྦེ་རང་བྱུང་སྦེ་བྱུང་བྱུངམ་སྦེ་ཡོད་ཟེར། ཏེ་ལུང་པ་དེ་གི་ཕུ་གི་ཏེ་བྲག་ཅིག་གུ་ལས་ཕར་ཏེ་རྡོ་ཕུག་སྦོམ་ཚུ་གུ་ལས་ཕར་ཏེ་གྲུབ་ཐོབ་ཀྱི་ཕྱག་གི་མཛུབ་རིས་ཀྱིས་སྦེ་ཕྱག་གི་མཛུབ་ཅུང་གིས་སྦེ་དཔེ་བཞག་པ་ཅིན་ང་བཅས་ར་འདག་པ་གུ་ལུ་ཏེ་རི་མོ་བྲིས་བྲིསཝ་ཡོད་དོ་བཟུམ་སྦེ་ཏེ་རྒྱ་གར་གྱི་ཡི་གུ་ལཉྫ་གིས་འབད་ཞིནམ་ལས་ཏེ་མ་ཎི་ཡི་གེ་དྲུག་མ་འདི་ཚུ་བྲིས་བྲིསཝ་གི་གྲུབ་རྟགས་ངོ་མཚར་ཏེ་བསམ་གྱིས་མི་ཁྱབ་པ་ཏེ་དེ་སྦེ་མཇལ་ནི་ཡོད་ཟེར། དེ་མ་ཚད་སྤུ་ན་ཁ་གི་དཀར་སྦིས་ཡུལ་གྱི་ཕུ་ད་ལྟོ་དཀར་སྦིས་སྟོང་གཞུང་ནང་ཟེར་སླབ་མི་དེ་ཁར་ཨིན་པས། དེ་ཁ་ལུ་བྲག་མཐོ་ཚད་ལངམ་ཅིག་འདུག་ཟེར། ཨ་ནི་ཁ་ལུ་གྲུབ་ཐོབ་ཀྱིས་སངས་རྒྱས་999་བྲག་འདི་གུ་ལུ་ཞལ་གཟིགས་ད་པས་ཟེར་མས། ཏེ་སྒྲོན་མེ་གི་བསྐལ་པ་འདི་ལུ་སངས་རྒྱས་1002་བྱོན་ནི་སྦེ་འདུག་པ། ཨ་ནི་འབདཝ་ད་སངས་རྒྱས་གསུམ་མ་ཚང་མས་ཟེར་བྲག་འདི་གི་ཕྱི་ཁ་ལས་གྲུབ་ཐོབ་ཁོ་རའི་ཕྱག་གི་མཛུབ་མོ་གིས་འབད་ཞིནམ་ལས་རྡོ་གུ་ལུ་ཏེ་རི་མོ་འབད་ཞིནམ་ལས་སངས་རྒྱས་གསུམ་གྱི་སྐུ་འདྲ་བྲིས་ཏེ་སྦེ་སྦེ་ཏེ་ད་ལྟོ་ཡང་ང་བཅས་ར་གྲུབ་ཐོབ་ཀྱི་ཕྱག་མཛུབ་ཀྱིས་བྲིས་བྲིསཝ་གི་ཏེ་དཀར་སྦིས་སྟོང་གཞུང་ནང་བྲག་གུ་ལུ་ཏེ་སངས་རྒྱས་གསུམ་གྱི་སྐུ་འདྲ་མཇལ་ནི་ཡོད་པས། ཨ་ནི་འབད་ནི་དེ་གིས་རྡོ་དེ་གནམ་མེད་ས་མེད་རྩ་ཆེ་དྲགས་ཅིག། སངས་རྒྱས་1002་ཀྱི་བྱིན་རླབས་ཡོད་པའི་གི་རྡོ་ཨིན་པས། གྲུབ་ཐོབ་ཀྱི་ཕྱག་མཛུབ་ཀྱིས་སྦེ་སངས་རྒྱས་རྡོ་གུ་ལུ་རི་མོ་བྲིས་ཏེ་སྦེ་ བཞག་བཞགཔ་ད་ལྟོ་དངོས་སུ་སྦེ་མཇལ་ཚུགས་པས། གནམ་མེད་ས་མེད་བྱིན་རླབས་ཅན་ཨིན། ཏེ་ཨ་ནི་ཁར་ལུ་གྲུབ་ཐོབ་ཀྱི་གཟིམ་སྤྱིལ་བཏབ་སྟེ་སྦེ་ཏེ་སྒྲུབ་གནས་བཅགས་ཏེ་སྦེ་ཏེ་དེ་ཁར་ལུ་བསྐལ་པའི་སྟོང་ཞུགས་ནང་ཏེ་བཞུགས་ཅི་བཞུགས་གནང་ཡི་ཟེར། གྲུབ་ཐོབ་ཀྱིས་ཏེ་ད་ལྟོ་ཡང་ང་བཅས་ར་མགར་ས་འགྱོ་ས་གི་ལམ་ཁ་ལུ་ཏེ་པཱ་ཎི་ཀོ་ཟེར་ཏེ་ཨ་ནི་གི་ས་གོ་ནང་བཟུམ་ཅིག་འབད་ས་ཅིག་རུང་གྲུབ་ཐོབ་ཡར་ལས་བྱོན་ཏེ་སྦེ་ཏེ་ཆུ་འཚོལ་སོང་ཡི་ཟེར། ཏེ་ཆུ་འཚོལཝ་ད་རྒྱ་གར་གྱི་སྐད་སྦེ་པཱ་ཎི་ཀོ་ཡི་ཟེར་ཨ་ནི་སྦེ་ཆུ་འཚོལ་ཏེ་སྦེ་འབདཝ་ད་ཏེ་ཆུ་མེད་པར་ཏེ་གྲུབ་ཐོབ་ཀྱིས་སྒྲུབ་ཆུ་སྦེ་བཏོན་གནང་གནངམ་ཨིན་ཟེར། ཏེ་ད་ལྟོ་ཡང་པཱ་ཎི་ཀོ་ཟེར་དགོན་གྱི་ཡར་ལུ་ས་གོ་ནང་ཨ་ནི་སྦེ་སླབ་ཨིན། ཏེ་ཨ་ནི་ཁར་ཡང་གྲུབ་ཐོབ་ཀྱི་སྒྲུབ་ཆུ་ཅིག་ཏེ་འཐུང་པ་ཙམ་ཅིག་གིས་ང་བཅས་ར་གི་ལས་སྒྲིབ་དག་སྟེ་སྦེ་ཚིམ་ཚུགས་པའི་གི་ཏེ་དེ་ལས་ཚིམ་ཚུགས་པའི་གི་བྱིན་རླབས་ཡོད་པའི་གི་སྒྲུབ་ཆུ་འདི་ཚུ་ཡང་དགོན་ལུ་མཇལ་ནི་ཡོད། གྲུབ་ཐོབ་ཏེ་སྤུ་ན་ཁ་ལུ་བཞུགས་པའི་གི་སྐབས་སུ་གྲུབ་ཐོབ་ཀྱིས་རི་གླང་པོ་ཆེ་འགྱིང་འདྲ་བའི་གི་ཏེ་སྣ་སྟེང་ནང་ལུ་ཟེར། ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་མ་འོངས་པ་ན་བཞེངས་ནི་གི་ས་རྡུལ་གྱི་བྱིན་རླབས་མཛད་དེ་སྦེ་ལྷ་ཁང་ཆུང་ཀུ་ཅིག་ཏེ་ཕྱག་བཏབ་གནང་གནངམ་ཨིན་ཟེར། ད་ལྟོ་ང་བཅས་ར་རྫོང་གི་གདོང་ཁ་ལུ་རྫོང་ཆུང་ཟེར་ཡོད་མི་འདི་ཨིན། ཏེ་ཨ་ནི་ཁ་གི་རྫོང་ཆུང་གི་ལྷ་ཁང་འདི་བཞེངས། ཏེ་དེ་གི་ནང་ལུ་ད་ལྟོ་སྟོན་པ་ཅིག་ཡོད། ཨ་ནི་སྟོན་པ་འདི་བཟུམ་ཅིག་འབད་རུང་གྲུབ་ཐོབ་ཀྱིས་ཏེ་བཞེངས་གནང་གནངམ་ཅིག་ཨིན། ཏེ་གནམ་མེད་ས་མེད་བྱིན་རླབས་ཅན་མཇལ་བ་ཙམ་ཅིག་གིས་ངན་སོང་གི་སྐྱེ་སྒོ་གཅོད། ལས་ངན་སྒྲིབ་པ་འདི་ཚུ་བྱང་ཚུགས། སྨོན་ལམ་ག་ཅི་བཏབ་རུང་ཐོབ་ཚུགས་པའི་གི་རྟེན་ཏེ་ཨ་ནཱ་རྫོང་གི་གདོང་ཁ་གི་རྫོང་ཆུང་འདི་ཏེ་གྲུབ་ཐོབ་ཀྱིས་མ་འོངས་པ་ནང་ལུ་ཏེ་རྒྱ་གར་གྱི་གྲུབ་ཐོབ་ནཱ་རོ་པའི་གི་སྤྲུལ་པ་ཏེ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་གྱི་གདན་ས་ཕྱག་བཏབ་གནང་ནི་གི་དོན་དག་ལས་སྦེ་ཏེ་ས་རྡུལ་སྦེ་ཞིནམ་ལས་ཏེ་ཨ་ནི་ཁ་ལུ་ལྷ་ཁང་ཅིག་ཨ་ནི་སྦེ་བཞེངས་གནང་ཡི་ཟེར། ཏེ་གྲུབ་ཐོབ་ཤུལ་ལས་འབྲུག་ལས་སྦེ་ཞིནམ་ལས་རྒྱ་གར་ནང་ཚར་གཅིག་བྱོན། དོ་རུང་རྒྱ་གར་ནང་ལས་ཕྱིས་སུ་ནཱ་ཏེ་སྤ་གྲོ་ལུ་བྱོན་ཞིནམ་ལས་སྤ་གྲོ་སྟག་ཚང་ལུ་བཞུགས་པའི་སྐབས་སུ་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས། ཟབ་ཆོས་པདྨ་གསེར་ཁྲིད་ཀྱི་གདམས་ངག་འདི་ཚུ་ཡོངས་སུ་རྫོགས་པ་སྦེ་ཏེ་གུ་རུ་རིན་པོ་ཆེ་ལས་གསན་སྦེ་འབད་ཞིནམ་ལས་ཏེ་ནཱ་སྤ་གྲོ་ལས་འབད་ཞིནམ་ལས་ཡར་བོད་ལུ་བྱོན་གནང་གནངམ་ཨིན་ཟེར། ཏེ་བོད་ལུ་བྱོན་ཏེ་སྦེ་ཏེ་རྒྱལ་དབང་ཆོས་རྗེ་ཟེར་ང་བཅས་ར་གི་ཞབས་དྲུང་རིན་པོ་ཆེ་གི་འཁྲུངས་རབས་ཕུན་སུམ་ཚོགས་པ་ནང་ཏེ་སྤྱན་རས་གཟིགས་སྐུ་ཕྲེང་བརྒྱད་པ་ཏེ་རྒྱལ་དབང་རྗེ་ཟེར་ཞུ་མི་འདི་ཨིན། ད་ཨ་ནི་རྒྱལ་དབང་རྗེ་གི་རྩ་བའི་བླམ་མཛད་སྦེ་སྦེ་ཏེ་རྒྱལ་དབང་རྗེ་ལུ་གདམས་ངག་འདི་ཚུ་གནང་སྦེ་སྦེ་བོད་ལུ་དེ་སྦེ་བཞུགས་ཅི་ཨིན་ཟེར། རྒྱལ་དབང་རྗེ་གི་རྣམ་ཐར་ནང་བཟུམ་ཅིག་འབད་ས་ཅིག་རུང་ཇི་སྙེད་ཤེས་བྱའི་གི་ཆོས་ལུ་ཏེ་བརྡ་གོ་འགྲོལ་བའི་གི་བཀའ་དྲིན་འདི་གྲུབ་ཐོབ་ནགས་ཀྱི་རིན་ཆེན་གྱིས་མཛད་ཅི། ཇི་སྙེད་ཤེས་བྱའི་ཆོས་ལུ་ཁོ་ལུ་བཀའ་དྲིན་ཆེ་ཤོས་གྲུབ་ཐོབ་ནགས་ཀྱི་རིན་ཆེན་ཨིན་ཟེར་གསུངས་ཏེ་ཡོད་མི་འདི་ཨིན། ད་ཨ་ནི་ང་བཅས་ར་ཏེ་འབྲུག་ལུ་ཏེ་རྒྱ་གར་ནང་ལས་གྲུབ་ཐོབ་འདི་ཚུ་ཨ་ནི་སྦེ་བྱོན། ཏེ་གནས་འདི་ཚུ་བཅགས། ཆོས་འདི་ཚུ་སྤེལ་སྦེ་སྦེ་ཏེ་སྔོན་གྱི་དུས་ནང་ཨ་ནི་སྦེ་མཛད་ནུག། དེ་འབད་ནི་འདི་གིས་ང་བཅས་ར་འབྲུག་གི་ཆོས་འདི་གི་འབྱུང་ཁུངས་འདི་ཏེ་ད་རྒྱ་གར་ནང་ལས་དར་མི་ཅིག་བོད་ལས་མར་དར་མི་ཅིག་ཨ་ནི་སྦེ་ཡོད་ཟེར། ད་བླ་མ་གནས་རྙིང་པའི་གི་ལོ་རྒྱུས་འདི་ཨིན། རབ་བྱུང་བདུན་པའི་གི་ནང་ལུ་རྒྱལ་བ་རྒོད་ཚང་པའི་གི་སློབ་མ་མོས་གུས་རང་རྟགས་མཉམ་པ་ནེ་རིང་པ་ཟེར། ཏེ་ཨ་ནི་དེ་གི་སློབ་མ་གངས་ཅན་ཤཱཀྱ་དཔལ་ཏེ་ཡབ་སྲས་རྣམས་ཀྱིས་ཉང་སྟོད་རྒྱ་རིགས་ཀྱི་གནས་རྙིང་དགོན་པ་འདི་གདན་ས་བཟུང་སྦེ་སྦེ་བཞུགས་བཞུགསཔ་ཨིན་ཟེར། ཏེ་བརྒྱུད་འཛིན་བླ་མ་འཆི་མེད་རབ་རྒྱས་ཟེར་མི་འདི་གི་སྐབས་ལུ་ཏེ་བླ་མ་འདི་དམ་པའི་གི་ཆོས་བཤད་ནི་དང་ཉན་ནི་ལུ་ཐུགས་དགྱེས་དྲགས་ཡོད་ནི་འདི་གིས་ཏེ་ཁོ་ར་ཏེ་བྱམས་མགོན་བློ་བཟང་གྲགས་པའི་གི་ཞབས་ལུ་གཏུགས་ཏེ་སྦེ་ཏེ་ཆོས་འདི་ཚུ་ཞུ། དེ་ལས་ཁོ་རའི་གི་གནས་རྙིང་པའི་དགོན་པ་འདི་རི་བོ་དགའ་ལྡན་པ་དགེ་ལུགས་ལུ་བསྒྱུར་ཏེ་སྦེ་ཤུལ་ལས་ཁོ་བོད་ལས་མར་སྦེ་ང་བཅས་ཀྱི་ལྗོངས་འདི་ནང་ལུ་བྱོན་ཏེ་སྦེ་ཏེ་སྤ་གྲོ་ལུ་ཁོ་གིས་འགྲོ་དོན་མཛད་སྦེ་སྦེ་ཏེ་ཁོ་ལུ་སྦྱིན་བདག་ལེ་ཤ་ཅིག་ཡོད་པས་ཟེར། ཏེ་ནག་མོ་ཆེར་གྲགས་པའི་གི་རི་ལུ་ཁོ་གིས་རྫོང་བཏབ་སྟེ་སྦེ་ཁོ་རའི་གི་མ་དགོན་གདན་ས་སྦེ་བཟུང་གནངམ་མ་ཚད་ཏེ་སྤ་གྲོ་གལ་ཏིང་བླ་མ་ནང་ལྕང་དཔལ་རི་ལྕགས་ཟམ་ཏོག་ཁ་ཏེ་ཨ་ནི་ཚུ་ནང་ལུ་དགོན་པ་ཕྱག་བཏབ་གནང་ཡི་ཟེར། ཏེ་ཐིམ་ཕུག་ཁ་ཐུག་ལས་ཁོ་གིས་དཀར་སྦིས་བྱ་སེ་རྫོང་ཕྱག་བཏབ་གནང་། ཁོ་རའི་གི་མ་དགོན་གདན་ས་སྦེ་བཟུང་། དེ་བཟུམ་སྦེ་ཏེ་ས་མ་འཛིན་ཁ་ཚ་ལི་དགོན་པ་བར་པ་ལྷ་ཁང་ ཝང་བླ་མ་ལུང་ཟེར་མི་ཚུ་ནང་ཏེ་དགོན་པ་ལེ་ཤ་བཏབ་ཅི་ཟེར། དེ་བཟུམ་སྦེ་སྤུ་ན་ཁ་མཐིལ་ཕྱོགས་ལུ་ཡང་ཁོ་གིས་ཏེ་བག་དྲོ་བྱེ་མ་རྫོང་བཏབ་སྟེ་སྦེ་མ་དགོན་གདན་ས་སྦེ་བཟུང་། བྱང་དམར་མོ་བག་དྲོ་དྭངས་ས་དགོན་ལག་ལེ་ཤ་བཏབ་སྟེ་སྦེ་ཏེ་གནས་རྙིང་ལུ་གྱུར་པའི་གི་ཆོས་ལུགས་འབྲུག་ལུ་དེ་སྦེ་དར་ནུག་ཟེར། བརྒྱུད་འཛིན་རིམ་པར་བྱོན་པའི་གི་ནང་ན་ལས་ཕྱིས་སུ་བླམ་ཁག་ལྔ་ཡི་གི་ཡ་གྱལ་དུ་བགྲངས་པའི་གི་བླ་མ་གནས་རྙིང་པ་ཟེར་གྲགས་ཏེ་ཡོད་མི་འདི་གི་ཏེ་བརྒྱུད་པ་འདི་ཨ་ནི་སྦེ་བྱུང་བྱུངམ། ད་དགེ་ལྡན་ཤིང་རྟ་པའི་གི་ལོ་རྒྱུས་འདི་ཨིན། དེ་དང་དུས་མཚུངས་སྦེ་རྒྱལ་བ་ཙོང་ཁ་པའི་གི་སློབ་མ་ཨིན་པས། གྲུབ་བརྙེས་རྡོ་རྗེ་གསུམ་གྱི་ནང་ཚན་ཏེ་ཕ་ཡུལ་བ་དཔལ་ལྡན་རྡོ་རྗེ་ཟེར་ཞུ་མི་འདི་ཤུལ་ལས་ཨོ་རྒྱན་གྱི་སློབ་དཔོན་པདྨ་འབྱུང་གནས་ཀྱིས་རྗེས་སུ་བཟུང་སྟེ་སྦེ་ཏེ་ཚེ་སྒྲུབ་རྡོ་རྗེ་སྲོག་ཤིང་དུ་གྲགས་པའི་གི་ཆོས་སྐོར་འདི་ཚུ་ཏེ་གུ་རུ་རིན་པོ་ཆེ་གིས་གནང་མི་འདི་ཚུ་ཉམས་བཞེས་མཛད་དེ་སྦེ་ཏེ་ཇོ་མོ་ལྷ་རི་གི་སྒང་ལུ་བཞུགས་གནང་ཡི། དེའི་རིང་ལུགས་འཛིན་པའི་གི་བླ་མ་ཁ་ཤས་ཅིག་ཏེ་གླིང་བཞི་འབྲོག་དགོན་པ་མགར་ས་གི་ཕྱོགས་ལུ་འབདཝ་ད་ཏེ་ཤིང་རྟ་དགོན་ཨ་ནི་ཚུ་བཏབ་སྟེ་འབད་ཞིན་ན་ཁོང་གིས་ཚོགས་པ་བསྐྱངས་གནང་ནུག། བཀའ་གདམས་གསར་མ་ཟེར་གྲགས་པའི་གི་རི་བོ་དགའ་ལྡན་པའི་གི་རིང་ལུགས་ཏེ་དགེ་ལུགས་པའི་གི་རིང་ལུགས་འཛིན་པ་རིམ་པར་བྱོན་པའི་གི་ནང་ན་ལས་ཕྱིས་སུ་བླ་མ་ཁག་ལྔ་ཡི་གི་ཐུ་བོ་བཟུམ་ཅིག་སྦེ་ཡོད་པའི་དགེ་ལྡན་ཤིང་རྟ་པའི་གི་རིང་ལུགས་འདི་དེ་སྦེ་བྱུང་བྱུངམ་ཨིན་པས། ཇོ་ནང་བླ་མ་ཀུན་དགའ་བློ་གྲོས་ཀྱི་ལོ་རྒྱུས་འདི་ཨིན། དེ་དང་དུས་མཚུངས་འབད་ཞིན་ན་ཇོ་ནང་བསྟན་འཛིན་གྱི་བླ་མ་ཀུན་དགའ་བློ་གྲོས་ཟེར་ཞུ་མི་འདི་དགོན་ཡུལ་སྲབ་ཁ་སྦིས་ལུ་བྱོན། གདན་ས་ཕྱག་བཏབ་གནང་སྟེ་སྦེ་ཏེ་འགྲོ་དོན་མཛད་གནང་། ཤུལ་ལས་བསྟན་འཛིན་ཁ་ཤས་བྱོན་ཏེ་འབད་ས་ཅིག་རུང་འགྲོ་དོན་མ་བྱུངམ་གདན་ས་ཉམས་ལུ་ཁད་པའི་གི་དུས་སུ་ལུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྦེ་གདན་ས་འདི་ཚུ་ཞིག་གསོ་མཛད་གནང་གནངམ་ཨིན་ཟེར། དེ་ལས་ས་སྐྱ་པ་འཕྲིན་ལས་རབ་ཡངས་ཟེར་མི་གི་ལོ་རྒྱུས་འདི་ཨིན། རབ་བྱུང་བརྒྱད་པའི་གི་སྐོར་འདི་ནང་ས་སྐྱའི་ངོར་ཆེན་ཀུན་དགའ་བཟང་པོའི་གི་སློབ་བརྒྱུད་ཨིན་པས། འཕྲིན་ལས་རབ་ཡངས་ཟེར་ཞུ་མི་གི་མཁས་མཆོག་འདི་འགྲོ་དོན་ང་བཅས་ར་གི་ལྗོངས་འདི་ནང་ལུ་བྱོན་གནང་ཡི་ཟེར། ཝང་ཡུལ་ལུ་སྤྱི་ཞིང་དགོན་པ། ཆབ་བྲག་ཤེལ་མ་དགོན་པ། ཤེལ་རྔ་ནད་པ་དགོན་པ་འདི་ཚུ་ཏེ་ངོར་པའི་གི་དགོན་ལག་ལེ་ཤ་ཅིག་ཕྱག་བཏབ་གནང་ནུག་ཟེར། དོ་རུང་ངོར་ལུང་འཛིན་པ་གྲུབ་ཐོབ་ཉག་རོང་དོན་གྲུབ་ཟེར་ཞུ་མི་འདི་གིས་དགོན་གྱི་ཡུལ་ལུ་དགོན་རི་ཚོ་དགོན་པ་དོལ་མ་ཅན་འདི་ཚུ་ཕྱག་བཏབ་གནང་། དཔལ་ལྡན་ས་སྐྱ་པའི་གི་ལུགས་འཛིན་མི་ལྕང་དུར་པཎ་ཆེན་གྲགས་པ་ཟེར་ཞུ་མི་འདི་གིས་ཝང་ལུ་ཝང་པ་དགའ་དགོན་པ། ན་ཧི་ལུ་ན་ནིང་ཤ་བ་དགོན་པ། ཤར་ཁ་ཐུག་ལུ་ཤར་ཕང་ཡུལ་དགོན་པ་འདི་ཚུ་ཕྱག་བཏབ་གནང་སྟེ་སྦེ་ས་སྐྱ་གི་དགོན་ལག་ལེ་ཤ་ཅིག་ཏེ་ཆགས་ཅི་ཟེར། ཏེ་ས་སྐྱ་པ་དང་ངོར་ས་ངོར་གཉིས་ཀྱི་ཏེ་བསྟན་འཛིན་བླ་མ་རིམ་པར་བྱོན་ཏེ་སྦེ་ཏེ་འབད་ས་ཅིག་རུང་ཏེ་ཆོས་ཀྱི་འཕྲིན་ལས་རྒྱ་ཆེན་པོ་འདི་འདི་མ་བྱུང་ཟེར། ཤུལ་ལས་ཏེ་པ་དགའ་དགོན་པ་འདི་ནང་མཁས་གྲུབ་ཀུན་དགའ་རྒྱ་མཚོ་བྱོན་ཞིནམ་ལས་གདན་ས་ལོགས་སུ་བཅད་དེ་སྦེ་ཏེ་ད་ལྟོ་ཡོད་མི་པ་དགའ་གསང་སྔགས་ཆོས་གླིང་ཟེར་གྲགས་པའི་གི་གཙུག་ལག་ཁང་འདི་ཨིན་པས། ཏེ་ཨ་ནི་ཕྱག་བཏབ་གནང་། བཤད་གྲྭ་བཙུགས་ཏེ་འབད་ཞིནམ་ལས་བཤད་གྲྭ་དར་རྒྱས་མཛད་དེ་དགེ་བཤེས་སྔ་ཕྱི་ལེ་ཤ་ཅིག་བྱོན་ཏེ་སྦེ་ཏེ་པ་དགའ་མཁས་པའི་འབྱུང་གནས་ཟེར་ཏེ་སྙན་གྲགས་ཨ་ནི་སྦེ་ཐོན་ནུག་ཨིན་ཟེར། དེ་ལས་ཤངས་འབའ་ར་བ་གི་ལོ་རྒྱུས་འདི་ཨིན། རབ་བྱུང་དགུ་པའི་གི་སྐོར་འདི་ནང་རྒྱལ་བ་རྒོད་ཚང་པའི་གི་སློབ་མའི་གི་གཙོ་བོ་རྟོགས་པ་རང་དང་མཉམ་པ་ཡང་དགོན་པའི་གི་སྤྲུལ་སྐུ་ཨིན། རྒྱལ་མཚན་དཔལ་བཟང་ཟེར་ཞུ་མི་འདི་འབའ་ར་བྲག་ལུ་གདན་ས་དོན་གྲུབ་སྡིངས་ཟེར་མི་འདི་ཕྱག་བཏབ་གནང་སྟེ་སྦེ་འབད་ནི་འདི་གིས་ཏེ་མཚན་ཡང་འབའ་ར་བ་ཟེར་དེ་སྦེ་གྲགས་གྲགསཔ་ཨིན་ཟེར། ཤུལ་ལས་ཁོ་སྤ་གྲོ་ལུ་བྱོན་ཞིནམ་ལས་སྤ་གྲོ་འབྲང་རྒྱས་དགོན་པ་གདན་ས་ཕྱག་བཏབ་གནང་། ཏེ་དམ་པའི་ཆོས་ཀྱི་འཕྲིན་ལས་བསྐྱངས་སྦེ་སྦེ་མ་དགོན་ཁོ་རའི་གི་གདན་ས་གཙོ་བོ་སྦེ་བཟུང་སྦེ་དེ་སྦེ་བཞུགས་བཞུགསཔ་ཨིན་པས་ཟེར། ཏེ་ཁོང་གིས་ཐེལ་ཁ་ཐུག་ལུ་ཡང་དགོན་གྱི་ཡུལ་ལུ་དགོན་ཚལ་ཕུ་དགོན་པ། དགོན་སྣང་སྲིད་དགོན་པ། སྒོ་འབུར་དགོན་པ། སྤ་རོ་ཁ་ཐུག་ལུ་སྤ་གྲོ་རྡོ་མཆོད་རྟེན་དགོན་པ། ཕྱི་བལ་མཛེས་ཆུ་དགོན་པ། ཧཱ་ཁ་ཐུག་ལུ་ཧེ་ཆུ་རྒྱ་འདུས་དགོན་པ་ཟེར་དགོན་ལག་ལེ་ཤ་ཅིག་ཁོང་གིས་ཏེ་ཕྱག་བཏབ་གནང་ཡི་ཟེར། ཏེ་ང་བཅས་ར་བོད་ལུ་དཔལ་ལྡན་འབྲུག་པའི་གི་བསྟན་པ་འདི་ལུ་སྟོད་འབྲུག་ནམ་མཁའི་སྐར་ཚོགས། སྨད་འབྲུག་ས་ཡི་དྲེག་པ། བར་འབྲུག་གདན་ས་བརྒྱུད་པ་ཟེར་གསུམ་སྦེ་ཡོདཔ་ནང་ལུ་ཏེ་ཨ་ནི་འབའ་ར་བ་གི་ལུགས་འདི་སྟོད་འབྲུག་གི་ལུགས་འདི་ཨིན་ཟེར། ད་ཨ་ནི་སྟོད་འབྲུག་ནམ་མཁའི་སྐར་ཆེན་དུ་གྲགས་པའི་གི་ཤམ་བྷ་བྷ་ར་ཝའི་གི་ཆོས་ལུགས་འདི་ཏེ་ང་བཅས་ར་ལྷོ་འདི་ནང་ལུ་དར་ཁྱབ་དེ་སྦེ་བྱུང་ནུག་ཟེར། ཨིན་རུང་ཤུལ་ལས་ཁོང་གི་སྤྲུལ་སྐུ་ཨིན་པའི་ནམ་མཁའ་རྒྱལ་མཚན་ཟེར་ཁོང་གི་གདན་འཛིན་རིམ་པར་བྱོན་པའི་གི་མཐའ་མ་ལུ་ཏེ་ཤུལ་ལས་ཁོང་བླམ་ཁག་ལྔ་ཡི་གི་ཆར་གཏོགས་སྦེ་བླམ་ཁག་ལྔ་ཡི་གྲལ་ཁར་འཛུལ་ཡི་དབང་གིས་འབད་ཞིནམ་ཁོང་གི་གདན་ས་འདི་ག་ར་ཆོས་རྗེ་འབྲུག་པ་ཞབས་དྲུང་རིན་པོ་ཆེ་གི་ཕྱག་ལུ་འགྱོ་མི་འདི་དེ་སྦེ་ཨིན་ཟེར། ཏེ་ཁོང་གི་གདན་ས་ཚུ་ཞབས་དྲུང་རིན་པོ་ཆེ་གི་ཕྱག་ལུ་འགྱོ་ཚར་ཞིནམ་ལས་ཏེ་སྤ་རོ་འབྲང་རྒྱས་དགོན་པ་འདི་གྲུབ་ཐོབ་སྦྱིན་པ་རྒྱལ་མཚན་གྱིས་སྦེ་བདག་འཛིན་འཐབ། སྟག་ཚང་གདན་འཛིན་རིམ་བྱོན་འདི་ཚུ་གིས་བདག་ཏུ་བཟུང་བཟུངམ་ཨིན་ཟེར། དགོན་སྣང་སྲིད་དགོན་པ་འདི་བླ་མ་ཀུན་བཟང་རས་ཆེན་འདི་ཚུ་གིས་དར་རྒྱས་མཛད་ཅི་ཟེར། ཧཱ་བྱ་འདུལ་དགོན་པ་འདི་གྲུབ་ཐོབ་ཆུང་བ་བཀྲ་ཤིས་འདི་ཚུ་གིས་བདག་ཏུ་བཟུང་སྟེ་སྦེ་ཏེ་གདན་ས་ཏེ་རྒྱ་སྐྱེད་མཛད་གནང་གནངམ་ཨིན་ཟེར། གྲུབ་ཐོབ་སྤྱིལ་དཀར་བའི་གི་གདུང་རབས་ལས་སྤ་རོ་གི་གཟར་ཆེན་ཆོས་རྗེ་གི་བརྒྱུད་པ་བྱོན་པའི་ལོ་རྒྱུས། སྤ་རོ་ཀི་ལ་དགོན་པ་ཕྱག་བཏབ་གནང་བའི་གི་ལོ་རྒྱུས་ཚུ་ཨིན། རབ་བྱུང་དགུ་པ་འདི་ནང་ཨིན། ད་རབ་བྱུང་དགུ་པ་ཟེར་སླབ་ནང་ལུ་ཏེ་དུས་རབས་འབད་བ་ཅིན་དུས་རབས་16པ་འདི་ནང་ཨིན་པས། གྲུབ་པའི་དབང་ཕྱུག་ཆེན་པོ་སྤྱིལ་དཀར་བའི་གི་གདུང་རབས་ལས་གདུང་རབས་བཞི་པ་བསྟན་འཛིན་ནོར་བུ་ཟེར་ཞུ་མི་འདི་ལས་ཏེ་སྤོ་བོ་རྡོ་རྗེ་དང་བདེ་མཆོག་སྐུ་མཆེད་གཉིས་སྐུ་འཁྲུངས་ཅི་ཟེར། ཏེ་ཕོ་རྒནམ་སྤོ་བོ་རྡོ་རྗེ་འདི་རྒྱལ་བ་ཆོས་རྗེ་གི་སློབ་མ་ལྷ་བཙུན་ཆོས་ཀྱི་རྒྱ་མཚོ་ཡབ་སྲས་འདི་ཚུ་གི་ཞབས་ལུ་གཏུགས་ཏེ་སྦེ་ཏེ་ཆོས་སྒྲུབ་གྲུབ་པ་བརྙེས་ཏེ་ཨིན་ཟེར། ཁོང་གི་ནུ་གཅུང་ཏེ་གཅུང་བདེ་མཆོག་དེ་ལས་ཏེ་ཆོས་རྒྱལ་ནོར་བུ་དང་བསྟན་པ་ཟེར་ཁོང་སྤུན་ཆ་གཉིས་འབད་མི་ཅིག་སྐུ་འཁྲུངས་འཁྲུངསམ་ཨིན་ཟེར། ཏེ་དང་པོ་ཆོས་རྒྱལ་ནོར་བུ་དེ་གིས་ངག་དབང་ཆོས་རྒྱལ་གྱི་ཞབས་ལུ་གཏུགས་ཏེ་སྦེ་ཏེ་ཆོས་འབད་དེ་སྦེ་གྲུབ་པ། ཤུལ་ལས་ཁོང་གིས་ལྷ་སའི་ཆོས་སྐྱོང་བྱ་རུ་སྤྱན་གཅིག་དེ་དང་མ་གཅིག་དཔལ་ལྷ་གཉིས་སྤྱན་དྲངས་ཏེ་སྦེ་ཁོང་ཆོས་རྒྱལ་ནོར་བུ་དང་བསྟན་པ་སྐུ་མཆེད་གཉིས་འདི་ང་བཅས་ར་གི་ལྷོ་མོན་གྱི་ལྗོངས་འདི་ནང་ལུ་བྱོན་གནང་ནུག་ཟེར། ཏེ་དང་པ་ར་ཁོང་གིས་སྤ་རོ་གཟར་ཆེན་བསམ་གཏན་ཆོས་གླིང་ལུ་གདན་ས་ཆགས། དེ་བཟུམ་སྦེ་ཀི་ལ་བདེ་ཆེན་ཡང་རྩེ་ལུ་ཡང་གདན་ས་ཕྱག་བཏབ་གནང་། ཏེ་ཁོང་རའི་གི་ཏེ་ཨ་རྒས་ཨིན་པའི་མེས་པོ་སྤོ་བོ་རྡོ་རྗེ་ཟེར་མི་འདི་བོད་ལས་མར་སྦེ་སྤྱན་དྲངས་ཏེ་སྦེ་ཀི་ལ་གི་གུང་དཀར་བཞུགས་གདན་ཕབ་སྟེ་སྦེ་ཁོང་ཁུ་དབོན་གསུམ་ཟེར་ཏེ་ཁོང་རའི་གི་ཨ་ཁུ་ཏེ་ཁོང་རའི་གི་སྤུན་ཆ་སྐུ་མཆེད་གཉིས་སྦེ་ཁོང་གསུམ་ཆ་གིས་སྦེ་ཏེ་འགྲོ་དོན་བསྐྱངས་སྦེ་སྦེ་དེ་སྦེ་བཞུགས་བཞུགསཔ་ཨིན་ཟེར། ད་ཁོང་གི་ད་སྤུན་ཆ་ཆུང་ཤོས་འདི་ཨིན་པས། གཅུང་བསྟན་པ་ཟེར་མི་འདི་གི་གདུང་རབས་ལས་འབད་ཞིན་ན་གཟར་ཆེན་ཆོས་རྗེ་གི་གདུང་བརྒྱུད་འདི་ཏེ་ཨ་ནི་ཁ་ལས་མར་རིམ་པ་སྦེ་བྱོན་གནང་གནངམ་ཨིན་ཟེར། ད་དེ་ཡན་ཆད་ཀྱི་ལྷོ་ཡི་ཆོས་འབྱུང་བློ་གསར་རྣ་ཡི་རྒྱན་ནང་ལས་ཏེ་ང་བཅས་ར་གི་ལྗོངས་འདི་ནང་ཕྱི་འགྱུར་གསར་མའི་གི་རིང་ལུགས་ཇི་ལྟར་བྱུང་ཡི་གི་ཚུལ་མདོ་ཙམ་བསྟན་ཏེ་སྦེ་སྐབས་བརྒྱད་པ་འདི་མཇུག་བསྡུཝ་ཨིན། ལྷོ་ཡི་ཆོས་འབྱུང་སྐབས་དགུ་པ་འདི་ང་བཅས་ར་གི་ལྗོངས་འདི་ནང་ལུ་སྒྲ་བསྒྱུར་མར་པའི་གི་ཀ་ཆེན་དང་ཕ་ཇོ་འབྲུག་སྒོམ་ཞིག་པོ་ནས་བཟུང་དཔལ་ལྡན་འབྲུག་པའི་གདུང་རབས་འདི་ཚུ་གིས་ཞབས་ཀྱིས་བཅགས་ཏེ་སྦེ་ས་འདུལ་བྱིན་རླབས་མཛད་པའི་གི་ཚུལ་འདི་བཤད་འོངམ་ཨིན། ཏེ་རབ་བྱུང་དང་པའི་གི་ནང་ཨིན་པས། དུས་རབས་འབད་བ་ཅིན་དུས་རབས་11པའི་གི་ནང་སྒྲ་བསྒྱུར་མར་པའི་གི་བཤད་སྒྲུབ་ཀྱི་ཀ་ཆེན་དང་པོ་འདི་རྔོག་ཆོས་སྐུ་རྡོ་རྗེ་ཟེར་ཞུ་མི་འདི་ཨིན། རྔོག་ཆོས་སྐུ་རྡོ་རྗེ་འདི་སྐུ་ལུས་མ་སྤངས་པར་མཁའ་སྤྱོད་ཀྱི་ཡུལ་ལུ་གཤེགས་པའི་གི་གྲུབ་ཐོབ་ཅིག་ཨིན་པས། ཁོང་མོན་བུམ་ཐང་ལུ་བྱོན་སྦེ་འབད་ཞིན་ན་བུམ་ཐང་སྟང་བླ་མ་ལུང་ཟེར་མི་འདི་ཁ་ལུ་གདན་ས་ཕྱག་བཏབ་གནང་། དེ་ཁ་ལུ་བཞུགས་པའི་སྐབས་སུ་ལུ་རྡོ་ཡི་གུ་ལུ་བོང་ཀུ་གི་ཞབས་རྗེས་ཅིག་བྱུང་ཡི་ཟེར། ཤིང་སྡོང་ཁ་ཊྭཱཾ་ཅན་ཅིག་གུ་ལུ་ཏེ་དཔལ་ལྡན་དུད་སོལ་ལྷ་མོའི་གི་བླ་མཚོ་འདི་ཚུ་ཆགས་ཏེ་སྦེ་རྟེན་འབྲེལ་རང་ཤུགས་ཀྱིས་རྟེན་འབྲེལ་འདི་ཚུ་རང་ཤུགས་ཀྱིས་འགྲིག་སྟེ་སྦེ་འོངམ་ད་ལུ་ཏེ་ཤུལ་ལས་ང་བཅས་ར་གི་ལྗོངས་འདི་ནང་ལུ་རྒྱ་གར་གྱི་གྲུབ་ཐོབ་པཎ་ཆེན་ནཱ་རོ་ཏ་པའི་གི་རིང་ལུགས་དཔལ་ལྡན་འབྲུག་པའི་བསྟན་པ་འདི་མཐའ་རྒྱས་སུ་བྱུང་ནི་ཨིན་མི་གི་སྔ་ལྟས་ཨིན་པས་ཟེར་རྔོག་ཆོས་སྐུ་རྡོ་རྗེ་གིས་དེ་སྦེ་གསུངས་གནང་ཡི་ཟེར། ད་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པ་འདི་གིས་ང་བཅས་ར་ལྷོ་མོན་ཁ་བཞི་གི་ལྗོངས་འདི་ནང་ཞབས་ཀྱིས་བཅགས་པའི་གི་ལོ་རྒྱུས་འདི་ཨིན། དུས་སྐབས་དེ་ཙམ་ནང་ལུ་སྒྲ་བསྒྱུར་མར་པའི་གི་སྒྲུབ་བརྒྱུད་ཀྱི་ཀ་ཆེན་གཅིག་པུར་གྱུར་པ་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པ་དེ་གདུལ་བྱ་གི་དོན་ལུ་སྤ་རོ་སྟག་ཚང་སེང་གེ་ཕུག་ལུ་བྱོན། ཟླ་བ་གསུམ་སྒྲུབ་པ་གནང་སྟེ་སྦེ་བཞུགས་ཅི་ཟེར། ཉིནམ་གཅིག་འབདཝ་ད་བྱ་བྲལ་བ་བཞི་འབད་མི་ཅིག་འོང་སྦེ་སྦེ་ཁོང་གིས་ཞུ་ཡི་ཟེར་མས། ད་རྣལ་འབྱོར་པ་ཁྱོད་ག་ལས་སྨོ། ནཱ་ལུ་ནམ་བྱོན་བྱོནམ་སྨོ། གཞེས་ནི་གི་ཕྱེད་ཀ་ གཉིད་ས་འདི་ཚུ་ཡང་ག་ཅི་མིན་འདུག་མེན་ན་ཟེར་ཞུ་སྦེ་འབདཝ་ད་རྗེ་བཙུན་གྱི་ཞལ་ལས་ང་གཉའ་ནང་ཕྱོགས་ལས་འོང་མི་ཅིག་ཨིན་ཟེར། ནཱ་ལུ་ཟླཝ་གསུམ་སོང་ཡི་ཟེར། གཞི་ནི་གི་ཕྱེད་ཀ་གཉིད་ས་འདི་ཚུ་ཡང་ག་ནི་འབག་ནི་མེད་ཟེར་གསུངས་སྦེ་དེ་སྦེ་གསུངམ་ད་ལུ་ཁོང་ཆ་ཁྱབ་ཀྱིས་ཏེ་གཞི་ནི་ག་ནི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་འདི་མ་ཤི་བར་ཞག་བདུན་ལས་བརྒལ་མི་འཚོ་ཟེར། ཁྱོད་གཞི་ནི་ག་ནི་མེད་པར་ཟླཝ་གསུམ་སོང་ཡི་ཟེར་མི་འདི་ཞལ་རྫུན་མེན་ན་ཟེར། ཡང་ཅིན་མ་ཁྱོད་སྤྲུལ་པ་ཅིག་ཨིནམ་འདྲས་ཟེར། ཏེ་ང་བཅས་འདི་ཡིད་མ་ཆེས་ཟེར་དེ་སྦེ་ཞུ་ཡི་ཟེར་མས། ཁྱོད་ལུ་ཡོན་ཏན་ག་ཅི་ཡོདཔ་སྨོ་ཟེར། དཀའ་ཐུབ་ག་ཅི་བཟུམ་ཅིག་སྤྱད་སྤྱདཔ་སྨོ་ཟེར། ཁྱོད་ལུ་ཉམས་རྟོགས་ཀྱི་གདེང་ཚོད་ག་ཅི་ཡོད་ཟེར། ང་བཅས་ལུ་དྲང་པོ་སྦེ་བཤད་གནང་ཟེར་ཞུཝ་ད་ལུ་རྗེ་བཙུན་གྱིས་རྟགས་བཅུ་ཡི་མགུར་མ། ཞྭ་སྡོམ་སྒྲ་གསུམ་གྱི་སྐྱོན་ཡོན་ལས་བརྩམས་པའི་གི་མགུར་མ་འདི་ཚུ་གསུངས་སྦེ་འབདཝ་ད་ཁོང་ཆ་ཁྱབ་ག་ར་དད་པ་སྐྱེས་ཏེ་གདམས་ངག་ཞུ། སྒོམ་སྟེ་སྦེ་འབདཝ་ད་ཉམས་རྟོགས་ཁྱད་པར་ཅན་འཁྲུངས་སྦེ་སྦེ་ཤུལ་ལས་རྣལ་འབྱོར་པ་ཁྱད་པར་ཅན་བཞི་བྱུང་ཡི་ཟེར་རྗེ་བཙུན་གྱིས་རྡོ་རྗེ་གུར་དྲུག་གི་གསུང་རྒྱུན་ནང་ཐོར་བུ་སྦེ་གསུངས་ཏེ་ཡོདཔ་ཨིན་ཟེར། ད་ཕ་ཇོ་འབྲུག་སྒོམ་ཞིག་པའི་གི་ལོ་རྒྱུས་འདི་ཨིན། རབ་བྱུང་བཞི་པ་ཤར་བའི་གི་སྐབས་ཙམ་ནང་ཨིན་ཟེར། དུས་རབས་འབད་བ་ཅིན་དུས་རབས་12པ་ཨིན་པས། ཁ་བཞི་ལྷོ་ཡི་རྒྱལ་ཁབ་འདི་དཔལ་ལྡན་འབྲུག་པའི་གདུལ་ཞིང་ལུ་གཟིགས་ཏེ་སྦེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་མངོན་པར་དགའ་བའི་ཞིང་ལུ་གཤེགས་རནམ་ད་ཁོ་རའི་གི་སྐུ་ཚའོ་སེང་གེ་མཚན་ཅན་དགུ་ཡི་གི་དང་པ་དབོན་རས་དམ་པ་སེང་གེ་ལུ་ཞལ་ཆེམས་ལུང་བསྟན་ཅིག་གནང་ཡི་ཟེར། ཞལ་ཆེམས་ལུང་བསྟན་འདི་ནང་མ་འོངས་པ་ན་དབུས་གཙང་ལྗོངས་རྣམས་སུ་སངས་རྒྱས་བསྟན་པ་མི་འབྱུང་ལྷོ་རོང་དེངས་ཟེར། མ་འོངས་པ་ན་ལུ་བོད་ལུ་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་ཏེ་མི་སྡོད་པས་ཟེར། སངས་རྒྱས་ཀྱི་བསྟན་པ་འདི་ལྷོ་འདི་ནང་ལུ་དར་ཏེ་འགྱོ་ནི་ཨིན་པས་ཟེར་གསུངམ་མས། བསྟན་པ་རིང་དུ་གནས་པར་འགྱུར་བས་ན་ཟེར། ལྷོ་འདི་ནང་ལུ་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་གནས་ནི་ཨིན་པས་ཟེར། ཁམས་ཕྲུག་ལས་ཅན་ཁྱོད་འདི་འོང་སྟེ་མཆི་ཟེར། བོད་ཁམས་ལས་བུ་ཚུ་ཁམས་ཀྱི་ཁམས་ཕྲུག་ཅིག་ཟེར་ན་བུ་ཚུ་ཅིག་ཏེ་ང་འཚོལ་ཏེ་སྦེ་ཁྱོད་སྡོད་ས་ལུ་ཐོན་འོང་ཟེར། གདམས་ངག་བྱིན་ནས་ལྷོ་རོང་ཕྱོགས་སུ་ཐོངས་ཟེར། ཁོ་ལུ་གདམས་ངག་འདི་ཚུ་ཡོངས་སུ་རྫོགསཔ་སྦེ་གནང་སྦེ་འབད་ཞིནམ་ལས་ཁོ་ལྷོ་འདི་ནང་ལུ་བཏང་ད་ཟེར། སྤྱིར་ནི་སྒྲུབ་པའི་རྟེན་ལ་སྨན་པ་དང་། ཁྱད་པར་ལྷོ་རོང་སྐྱིད་པའི་ཉི་མ་འཆར་ཟེར། སྤྱིར་གྱིས་དཔལ་ལྡན་འབྲུག་པའི་གི་བསྟན་པ་འདི་ལུ་ཕན་སྦོམ་སྦེ་ཐོགས་ནི་ཨིན་ཟེར། ཁྱད་པར་དུ་ལྷོ་འདི་ནང་ལུ་བདེ་སྐྱིད་ཀྱི་ཉིམ་ཤར་འོང་ཟེར། མ་འོངས་དུས་ན་ང་ཡང་དེར་འོང་ནས་ཟེར། ཏེ་མ་འོངས་པའི་དུས་ལུ་ང་ཡང་ལྷོ་འདི་ནང་ལུ་ཐོན་འོང་། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཟེར། ཆོས་སྲིད་ལུགས་གཉིས་ཀྱི་ལམ་སྲོལ་འདི་ཏེ་ཨ་ནི་གི་སྐབས་སུ་ལུ་ལྷོ་འདི་ནང་ལུ་བཙུགས་ནི་ཨིན། དེ་དུས་འཕྲད་པའི་སྨོན་ལམ་གྱིས་ཤིག་སྨོས་ཟེར། ཨ་ནི་གི་སྐབས་སུ་ཁོ་དང་ང་ཕྱད་ཚུགས། ཨ་ནི་སྐབས་སུ་ཕྱད་གེ་ཟེར་སླབ་སྦེ་སྦེ་གདམས་ངག་བྱིན་ཞིནམ་ལས་ལྷོ་ལུ་བཏང་ཟེར། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྐུ་མྱ་ངན་ལས་འདའ་རནམ་ན་ཞལ་ཆེམས་ལུང་བསྟན་ཨ་ནི་སྦེ་གསུངས་གནང་ཡི་ཟེར། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་གིས་བསྔགས་པའི་གི་གང་ཟག་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཕ་ཇོ་འབྲུག་སྒོམ་ཞིག་འདི་ཏེ་འཁྲུངས་ཡུལ་བོད་ཁམས་ལས་ཨིན་མི་དང་ཁམས་མདོ་ཁམས་བཀྲ་ཤིས་སྒང་ཟེར་མི་འདི་གི་ཡང་རྩེ་འབབ་ཆུ་ཟེར་བའི་གི་གཡུས་ཚན་འདི་ནང་ལུ་ཡབ་ཚོང་དཔོན་ཟླ་བ་བཟང་པོ་དང་ཡུམ་ཨ་ཕྱི་དཔལ་མོ་ཟེར་ཨ་ནི་གཉིས་ཀྱི་སྲས་སྦེ་ཞིནམ་ལས་སྟོན་པའི་འདས་ལོ་འབད་བ་ཅིན་2162། སྤྱི་ལོ་འབད་བ་ཅིན་སྤྱི་ལོ་1184། རབ་བྱུང་གསུམ་པའི་གི་ཤིང་འབྲུག་ལུ་སྐུ་འཁྲུངས་ཡི་ཟེར། ཕ་ཇོ་འབྲུག་སྒོམ་ཞིག་པའི་གི་འཁྲུངས་ལོ་འདི་བཟུམ་ཅིག་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་རྫོང་ཁ་ནང་སྐད་སྒྱུར་འབད་བའི་གི་རྣམ་ཐར་ཅིག་ནང་ལུ་ཏེ་འཁྲུངས་ལོ་གི་ཞིབ་འཚོལ་འབདཝ་ད་སྤྱི་ལོ་1179། རབ་བྱུང་གསུམ་པའི་གི་གནམ་ལོ་ས་ཕག་གི་ལོ་ལུ་འཁྲུངས་འཁྲུངསམ་ཨིན་པས་ཟེར་ཁོང་གིས་ཨ་ནེ་སྦེ་གཏན་འབེབས་མཛད་དེ་བཞག་ནུག། ཨིན་རུང་དེ་ཚུ་བརྟག་ཞིབ་དཔྱད་དེ་སྦེ་ད་ཅི་གཟིགས་དགོ་ནི་མས། ཁོང་སྐུ་ན་ཆུང་ཀུ་སྒང་ལས་ར་ཏེ་བུ་ཚུ་གཞན་དང་མི་འདྲ་བར་ཏེ་ཆོས་པའི་གི་ཏེ་ད་སྒོམ་རྐྱབ་པའི་གི་ཚུལ། གཏོརམ་བཞེས་མི་གི་ཚུལ། དབང་གནང་མི་གི་ཚུལ། ཡ་མཚན་གྱི་གི་མཛད་སྤྱོད་ལེ་ཤ་ཅིག་ཏེ་མཛད་ནི་ཡོད་པས། དགུང་ལོ་7དེ་ཅིག་ལས་སྔགས་རྙིང་མའི་གི་སློབ་དཔོན་ཅིག་བཞུགས་ས་ལུ་བསྐྱལ་ཏེ་སྦེ་བྲིས་ལྷ་གི་ཡོན་ཏན་ལྷབ་བཅུགཔ་ནང་ལུ་བརྡ་བསྟན་པ་ཙམ་ཅིག་གིས་ཏེ་མཁྱེན་ཏེ་སྦེ་འོང་། ཏེ་སྤྱི་དང་མ་འདྲ་བའི་གི་ཐུགས་རིག་ཡོདཔ་སྦེ་ཏེ་བླ་མ་ཡང་ཐུགས་དགྱེས་སུ་བྱུང་ཡི་ཟེར། དགུང་ལོ་10དེ་ཅིག་ལང་མི་སྒང་ལས་ར་ཁོ་རའི་གི་ཐུགས་ལུ་ཁོ་སྤྱི་དང་མ་འདྲ་བའི་གི་ཆོས་ཏེ་ རྣམ་དག་ཅིག་འབད་ནི་གི་ཐུགས་བཞེད་ཅིག་ཡོད་སྦེ་འབད་འབད་ཡི་གི་ནུབ་ཅིག་ཁོ་གི་གཉིད་ལམ་ནང་ལུ་གུ་རུ་མཚོ་སྐྱེས་རྡོ་རྗེ་ཨིན་ཟེར་གུ་རུ་རིན་པོ་ཆེ་ཞལ་མཇལ་ཏེ་སྦེ་ད་རེས་ཁྱོད་སྔགས་རྙིང་མ་ལུ་སྦྱང་ཟེར། ཤུལ་ལས་སྔགས་གསར་མའི་གི་རྣལ་འབྱོར་སྦོམ་ཅིག་ལུ་འགྱུར་ནི་ཨིན་ཟེར་ཡི་གི་ལུང་བསྟན་ཅིག་གུ་རུ་རིན་པོ་ཆེ་གིས་དེ་སྦེ་གསུངས་གནང་ཡི་ཟེར། དེ་ལས་དགུང་ལོ་12ལངམ་ད་ལུ་ཁོ་རའི་གི་ཡབ་འདི་གིས་སྦེ་ཁྱོད་ལུ་མནའམ་ཅིག་ལེན་ནི་ཨིན། ཁྱོད་འཇིག་རྟེན་རྐྱབ་དགོ་ཟེར་གསུངས་ཏེ་སྦེ་འབདཝ་ད་ང་འཇིག་རྟེན་རྐྱབ་ནི་གི་མནོ་བསམ་རྩ་ལས་མེད། ངེ་གི་གཉིད་ལམ་ནང་ཡང་གུ་རུ་རིན་པོ་ཆེ་གིས་ཏེ་ད་ལྟོ་སྔགས་རྙིང་མའི་གི་ཆོས་ལུ་སྦྱང་ཤུལ་ལས་སྔགས་གསར་མའི་གི་རྣལ་འབྱོར་ཅིག་ལུ་འགྱུར་ཟེར་ཡི་གི་ལུང་བསྟན་ཡང་དེ་སྦེ་གནང་ཡི་ཟེར། ཡབ་ལུ་ཏེ་དེ་ཚུ་ཞུ་སྦེ་སྦེ་འབདཝ་ད་དེའི་སྐབས་སུ་ལུ་བོད་མདོ་ཁམས་ཀྱི་ནང་ལུ་སྔགས་རྙིང་མའི་གི་བླ་མ་འགྲན་ཟླ་མེད་པ་བླ་མ་ཐར་པ་གླིང་པ་ཟེར་མི་རྟོགས་པ་མཐོ་ཤོས་ཅིག་ཡོད་པས་ཟེར། ཏེ་ཨ་ནི་གི་སྐུ་མདུན་ལུ་བསྐྱལ་སྦེ་སྦེ་ཏེ་ཁོང་ལས་ཏེ་བླ་མ་ཐར་པ་གླིང་པའི་གི་སྐུ་མདུན་ལས་ཏེ་རྫོགས་ཆེན་དང་ཕྱག་ཆེན་གཉིས་ཀྱི་དབང་ལུང་ཁྲིད་འདི་ཚུ་ཞུ་སྦེ་སྦེ་ཏེ་གུ་རུ་རིན་པོ་ཆེ་གིས་ཞབས་ཀྱིས་བཅགས་གནང་ཡི་གི་ཆོས་གླིང་དཀར་བྲག་ཟེར་བའི་གི་དགོན་པ་ཅིག་ཡོད་པས་ཟེར། གནས་ཅིག་ཡོད་པས་ཟེར། ཨ་ནི་ཁར་ལུ་སྒོམ་སྒྲུབ་གནང་སྦེ་སྦེ་བཞུགས་བཞུགསཔ་ཨིན་ཟེར། ཏེ་དེའི་སྐབས་སུ་ལུ་ཏེ་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ལེ་ཤ་ཅིག་འཁྲུངས་ཏེ་སྦེ་འོང་ཡི་ཟེར། ཏེ་ཉིནམ་ཅིག་འབདཝ་ད་བྱང་སྟག་ལུང་ཟེར་མི་གི་ཚོང་པ་འདི་ཚུ་ལས་ཚེ་རབས་ལས་ཀྱི་འབྲེལ་བ་ཡོད་པའི་གི་བླམ་པཎ་ཆེན་ནཱ་རོ་པའི་གི་སྤྲུལ་པ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་མི་འདི་བོད་དབུས་ཕྱོགས་ཀྱི་ས་གནས་ཏེ་སྐྱིད་ཤོད་ཀྱི་ཕུ་འབྲུག་དགོན་པ་ཟེར་མི་འདི་ཁར་ལུ་བཞུགས་ཡོད་ཟེར་བའི་གི་ལོ་རྒྱུས་ཅིག་ཏེ་གསན་ཡི་ཟེར། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་མཚན་འདི་ཏེ་ཁོ་རའི་གི་སྙན་ལུ་ཐོས་པ་ཙམ་ཅིག་གིས་སྨྲ་མ་ཤེས་པའི་གི་དགའ་བ་ཚད་མེད་པ་ཅིག་བྱུང་། བླམ་འདི་མཇལ་དགོ་མནོ་ཡི་གི་སེམས་ཅིག་དེ་སྦེ་ར་འོང་སྟེ་སྦེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མཇལ་བར་འགྱོ་ནི་འབད་ཞིན་ན་བླ་མ་ཐར་པ་གླིང་པ་བཞུགས་ས་བཅར་ཏེ་སྦེ་ཁོ་བོད་དབུས་གཙང་ལུ་གནས་སྐོར་ཅིག་འགྱོ་དགོ་པས་ཟེར་དེ་སྦེ་ལྷ་ས་དང་བསམ་ཡས་ཚུ་ཡང་མཇལ་བར་འགྱོ་ནི་ཨིན་ཟེར་དགོངས་སྐོར་དེ་སྦེ་ཞུ་སྦེ་འབདཝ་ད་བླ་མ་ཐར་པ་གླིང་པ་གིས་ཁྱོད་ཤོབ་མ་རྐྱབ། ཁྱོད་བླ་མ་གཞན་ཅིག་མཇལ་བར་འགྱོ་ནི་ཨིན་པས། ཁྱོད་ཀྱིས་ནཱ་རོ་པའི་གི་སྤྲུལ་པ་འདི་མཇལ་བར་དཀའ། ནཱ་རོ་པའི་སྤྲུལ་པ་འདི་མཇལ་མ་ཚུགས་ཏེ་འབད་ས་ཅིག་རུང་དེ་གི་སྲས་མཆོག་ས་གསུམ་ན་འགྲན་ཟླ་དང་བྲལ་བ་རྗེ་བཙུན་མར་པའི་གི་སྤྲུལ་པ་འདི་གིས་ཁྱོད་རྗེས་སུ་བཟུང་ཟེར། ཁྱོད་ཀྱི་གདུལ་བྱ་ཡང་གུ་རུ་པདྨ་སམ་བྷ་ཝ་གིས་བྱིན་གྱིས་བརླབས་པའི་གི་སྦས་ཡུལ་གྱི་གནས་ལྷོ་རོང་གི་ཁ་ཐུག་ལུ་ཡོད་ཟེར་བླ་མ་ཐར་པ་གླིང་པ་གིས་ལུང་བསྟན་གནང་ནི་སྦེ་གནང་ཡི་ཟེར། ཨ་ནི་བླ་མ་ཐར་པ་གླིང་པ་འདི་གིས་ཕ་ཇོ་འབྲུག་སྒོམ་ཞིག་པའི་གི་གདུལ་བྱ་འདི་མ་འོངས་པ་ནང་ལུ་ལྷོ་འདི་ནང་ལུ་འབྱུང་ནི་ཨིན་པའི་གི་ལུང་བསྟན་ཨ་ནི་སྦེ་གནང་ཡི་ཟེར་མས། དེ་ལས་ཁོ་རའི་གི་ཡབ་ཡུམ་གཉིས་བཞུགས་ས་ལུ་བཅར་སྦེ་སྦེ་ད་ང་ལྷ་ས་ཁམས་ལས་འབད་ཞིན་ན་ལྷ་ས་ཇོ་བོ་མཇལ། བོད་དབུས་གཙང་གི་ཕྱོགས་ལུ་བཞུགས་མི་བླ་མ་དགེ་བའི་བཤེས་གཉེན་འདི་ཚུ་མཇལ་སྦེ་འགྱོ་ནི་ཨིན་ཟེར་ཞུ་ན་ཡབ་ཡུམ་གཉིས་ཐུགས་ཁར་མ་བབ་པར་སྦེ་ཏེ་ད་བཀའ་ཡི་གནང་བ་གནང་མ་བཏུབ་པའི་སྐབས་སུ་ལུ་ཕ་ཇོ་རིན་པོ་ཆེ་གིས་ཏེ་གཉིད་ལམ་ནང་མཐོང་ཡི་གི་ལོ་རྒྱུས་བླ་མ་ཐར་པ་རྒྱལ་མཚན་གྱིས་ཏེ་དེ་ལས་ལུང་བསྟན་གནང་མི་འདི་ཚུ་ག་ར་ཏེ་ཞུ་སྦེ་འབདཝ་ད་ཡབ་ཡུམ་གཉིས་ལས་བཀའ་ཡི་གནང་བ་གྲོལ་ཏེ་སྦེ་བྱང་འབྲི་གུང་པའི་གི་ཚོང་པ་ཚུ་དང་གཅིག་ཁར་འབད་ཞིན་ན་ཏེ་བོད་ཁམས་ལས་སྦེ་ཐོན་ཏེ་སྦེ་ཏེ་ཁམས་ལས་སྦེ་བོད་ལུ་ཁ་ཐུག་ལུ་ཏེ་དེ་སྦེ་བྱོན་ཡི་ཟེར། ཏེ་བོད་ཁམས་ལས་འབད་ཞིན་ན་ཡར་བོད་ཡུལ་ལུ་ལྷོད་ལྷོད་ཀྱི་ནང་འཁོད་ལོ་གཅིག་དེ་ཅིག་ཏེ་འགོར་སོ་ཡི་ཟེར་མས། དང་པ་ར་དྭགས་ལ་སྒམ་པོ་འདི་ཚུ་མཇལ། ཙ་རི་མཇལ། བསམ་ཡས་ལུ་ལྷོད་སྦེ་སྦེ་འབདཝ་ད་ལྷ་ས་ལས་ཨིན་ཟེར་བྱ་བྲལ་བ་གཉིས་དང་ཕྱད་ཞིན་ན་ཁོང་གིས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྒོམ་རྫོགས་ཏེ་སྦེ་ཟླཝ་གསུམ་ཡར་སོ་ཡི་ཟེར་བའི་ལོ་རྒྱུས་འདི་གོ་ཙམ་ཅིག་གིས་ཡུད་ཐེངས་ཅིག་དྲན་མེད་ཀྱིས་སོ་ཡི་ཟེར། དྲན་མེད་ལས་སངས་སྦེ་འབད་ཞིན་ན་བྱ་བྲལ་བ་ཅིག་གིས་སླབ་མས་ཟེར། ད་ཁྱོད་དེ་སྦེ་སྡོད་ནི་མེན། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མ་བཞུགས་ཏེ་འབད་ས་ཅིག་རུང་ཁོང་གི་སྐུ་ཚ་ཏེ་ཁོང་གི་སྐུ་ཚབ་རྗེ་མར་པའི་གི་སྤྲུལ་པ་ཏེ་དབོན་རས་དར་མ་སེང་གེ་བཞུགས་ཏེ་ཡོད། ཁོང་ལུ་གདམས་ངག་འདི་ཚུ་ཡང་ག་ར་བུམ་པ་གང་བྱོའི་ཚུལ་གྱིས་ཐོབ་སྟེ་སྦེ་འདུག་ཟེར། ཏེ་ཁོ་མཇལ་བར་སོང་ཟེར་སླབ་མས་ཟེར། ཏེ་ཚེ་རབས་ལས་ཀྱི་འབྲེལ་བའི་བླ་མའི་གི་མཚན་འདི་གོ་བ་ཙམ་ཅིག་གིས་སེམས་ལུ་དགའ་བ་ཚད་མེད་པ་ཅིག་བྱུང་སྦེ་སྦེ་ཏེ་བོད་བསམ་ཡས་ལས་སྦེ་མཆིམས་ཕུ་སྤུ་རི་གུང་ཐང་བྱ་དཀར་གྲོང་དེ་ཚུ་གི་གནས་དེ་ཚུ་རིམ་པ་བཞིན་དུ་མཇལ་ཏེ་སྦེ་ལྷ་ས་ལུ་ལྷོད་སྦེ་སྦེ་ཏེ་ཇོ་བོ་རྣམ་གཉིས་ཀྱི་སྐུ་མདུན་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་གིས་ཐུགས་སྨོན་ཅིག་གནང་ཡི་ཟེར། ཏེ་དེའི་སྐབས་ཀྱི་ཐུགས་སྨོན་ག་ཅི་གནང་ནུག་གོ་ཟེར་བ་ཅིན་རང་དོན་རྟོགས་པ་མཐར་ཕྱིན། གཞན་དོན་འཁོར་བ་མ་སྟོངས་ཚུན་ཚོད་ཀྱི་ནང་འཁོད་ལུ་སེམས་ཅན་གྱི་འགྲོ་དོན་རྒྱུན་མ་ཆད་པར་འབད་ཚུགསཔ་ཅིག་འོང་བཅུག་ཟེར་བའི་གི་སྨོན་ལམ་ཐུགས་སྨོན་འདི་ཚུ་ཡང་གནང་སྦེ་སྦེ། དེ་ཁ་ལས་འབད་ཞིན་ན་འབྲུག་ལུ་འོང་བའི་གི་ལམ་ཁ་ལུ་མི་དང་མི་མ་ཡིན་པའི་གི་བར་ཆད་རྐྱབ་མི་ལེ་ཤ་ཐོན་ཏེ་འབད་ས་ཅི་རུང་བླ་མའི་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་སྦེ་ཏེ་ལམ་དང་ཏེ་རྐྱེན་ཆག་ག་ནི་མ་བྱུངམ་ཏེ་འབྲུག་ལུ་ལྷོད་སྦེ་སྦེ་ཏེ་དེ་ཚེ་ཕྱི་རུ་འདི་ཁོ་གནས་སྦེ་མ་ཐོབ་པར་སྦ་གུར་སྟོངམ་ཅིག་གི་ནང་ན་ལུ་སྡོད་དགོཔ་བྱུང་ཡི་ཟེར། དེའི་ནངས་པ་དྲོ་པ་ཉིམ་ཤརཝ་ཅིག་ཏེ་སངས་རྒྱས་དབོན་ཆེན་རས་པ་དབོན་རས་དར་མ་སེང་གེ་འདི་གིས་མངོན་ཤེས་ཀྱིས་མཁྱེན་ཏེ་སྦེ་འབོ་མི་ཅིག་བཏང་ནུག་ཟེར་མས། ཏེ་ཁོང་གིས་འཁྱིད་དེ་བླ་མའི་སྐུ་མདུན་ལུ་བསྐྱལ། ཏེ་ཕྱག་དབང་བཙུགས་པའི་གི་སྐབས་སུ་ཕར་ཕྱོགས་ཀྱི་ལྷ་ས་ལས་བསྣམས་བྱོན་མི་ཨིན་ཟེར་ཕྱག་མཇལ་ཏེ་ཏེ་བྱ་ཅིག་དང་དར་ཅིག་ཕུལ་ཕུལཝ་ཨིན་ཟེར། ཏེ་བླ་མའི་གི་ཞལ་ལས་རྟེན་འབྲེལ་ལེགས་ཅི། བྱ་ཕུལ་མི་འདི་ངེ་གི་བྱ་བ་འདི་ཚུ་ག་ར་ཁྱོད་ཀྱིས་འབད་ནི་ཨིན་པའི་གི་རྟེན་འབྲེལ་ཨིན་པས། དར་ཕུལ་མི་འདི་འབྲུག་པ་བཀའ་བརྒྱུད་ཀྱི་བསྟན་པ་དར་ཞིང་རྒྱས་ནི་གི་རྟེན་འབྲེལ་ཨིན་ཟེར། ཏེ་དེ་སྦེ་གསུངས་གནངམ་མས་ཟེར། ཏེ་བླ་མ་གི་ཞལ་ལས་ཁྱོད་ལོ་ག་དེམ་ཅིག་ཡར་སོ་ཡི་ཟེར་དྲིས་ཡི་ཟེར། ཏེ་དེའི་སྐབས་སུ་ལུ་ཁོ་ལོ་33སོང་ཡི་ཟེར་ཞུ་སྟེ་སྦེ་འབདཝ་ད་ང་ཞུ་སྟེ་སྦེ་ད་ང་ཕ་ཡུལ་སྤངས་ཏེ་སྦེ་ཆོས་འབད་བར་འོང་མི་ཅིག་ཨིན། བླ་མ་གིས་རྗེས་སུ་འཛིན་དགོ་ཟེར་དེ་སྦེ་ཞུ་སྦེ་ཕྱག་ཕུལ་ཡི་ཟེར། ཏེ་ཁྱོད་ཀྱིས་ཧེ་མ་ཆོས་ག་ཅི་ར་ཐོབ་ཅི་ཟེར་དེ་སྦེ་གསུངས་གནངམ་མས་ཟེར། ང་ཧེ་མ་སྔགས་རྙིང་མའི་གི་ཆོས་སྐོར་ཨ་ནི་ཚུ་ཐོབ་ཅི་ཟེར། རྒྱུད་ལུ་ཉམས་མྱོང་ཨ་ནི་སྦེ་སྐྱེས་ཡི་ཟེར་ཏེ་ཞུ་སྦེ་འབདཝ་ད་ཁྱོད་དབང་པོ་ཡ་རབས་ཅིག་ཨིན་པས་ཟེར། ཏེ་དེ་མ་ཚད་མདང་ཕྱི་རུ་ཁྱོད་ར་ཉལ་ས་འདི་ཏེ་རྒྱལ་བ་ལོ་རས་པའི་གི་གཟིམ་ཅུང་ནང་ཨིན་ཟེར། རྟེན་འབྲེལ་ལེགས་ཅི་ཟེར། ད་ཁྱོད་ལུ་ད་ལྟོ་ང་གིས་ཕག་མོའི་གི་བྱིན་རླབས་ཅིག་འབད་ནི་ཨིན་ཟེར། ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་ཕག་མོའི་གི་བྱིན་རླབས་ཅིག་གནང་སྦེ་སྦེ་ཏེ་རྗེ་བཙུན་རས་ཆུང་པའི་གི་ལུགས་ཀྱི་ཕག་མོ་ཞལ་གཉིས་མའི་གི་བྱིན་རླབས་འདི་ཚུ་ཡང་ཏེ་དེ་ནང་གནང་ཡི་ཟེར།